མཐོང་ཡི་སྨོ་ཁྱོད་ཀྱིས། དྲི་བ་གསུམ་གྱི་ལས་རིམ་སྤྲོ་བ་ཆེ་ཏོག་ཏོ་སྦེ་ནཱ་བུ་ཆ་ཁྱབ་ཀྱིས་གཟིགས་དོ་འོང་མནོ་བའི་གི་རེ་བ་ཡོད་ལགས། དེ་དང་གཅིག་སྦེ་ད་རིས་ཀྱི་འདི་འབད་བ་ཅིན་ད་ང་བཅས་ར་མཎྜལ་གྱི་ཁར་མོ་ར་རྣམས་དངོས་སུ་སྦེ་ཚར་གཅིག་ཕྱེ་གེ་ལགས། ལགས་སོ་ལགས། མཎྜལ་གྱི་ཁར་ད་ལྟོ་ཚུན་ཚོད་ནཱ་གིས་གློག་བརྙན་ལེ་ཤ་ཅིག་གཟིགས་ཏེ་འདུག་ལགས། ཏེ་ད་རིས་ཀྱི་འདི་འབད་བ་ཅིན་མཎྜལ་གྱི་ཁར་ཟེར་སྨོ་ལགས། ཏེ་སྔོན་མ་གི་གཟིགས་ཚུགསཔ་གི་གློག་བརྙན་དང་ད་ལྟོ་གི་བར་ན་ལུ་ཁྱད་པར་ཅིག་ཡོད་ག་ལགས། ཨ་ནི་ཅིག་གསུང་གནང་ཤིག་ལགས། ག་ར་ལུ་སྐུ་གཟུགས་བཟང་པོ་ལགས། ད་ཕྲང་སྟེ་ར་ཞུ་བ་ཅིན་ཧེ་མ་གཟིགས་མི་དང་ད་ལྟོ་གཟིགས་མི་འདི་མ་པ་ལས་མི་འདྲ་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ད་ཧེ་མ་གཟིགསཝ་ད་འདི་ད་ལྟོ་ཚུན་ཚོད་ང་གིས་རྩེད་མི་རོལ་འདི་ཚུ་འདི་འབད་བ་ཅིན་འདི་ནོར་མཱལ་སྨོ་ལགས། ང་བཅས་ར་ཨ་ནི་བཟུམ་ཙང་ཙ་སྦེ་རྩེད་ཡི། ཏེ་ད་ལྟོ་མཎྜལ་གྱི་ཁ་ནང་འབད་བ་ཅིན་འདི་ཏེ་མོ་གིས་ཨ་ནི་ཨི་འདི་ནང་ལུ་ནང་སེམས་སྟབས་མ་བདེཝ་ཚུ་མོ་གིས་ཕེསི་འབད་མི་པ་ལགས། སོ་ཏེ་ག་ར་སླབ་པ་ཅིན་འདི་ཏེ་དོ་རུང་སྨོ་ལགས་ནཱ་སཱས་པེནསི་ག་ར་འགྱོ་ནི་མས། ཏེ་ད་ཌིཕ་རེནསི་ཟེར་ནི་གི་དོན་ལས་མར་གློག་བརྙན་ཁང་ནང་གཟིགས་པ་ཅིན་ནཱ་ཟེར་ཞུ་ནི་ཨིན་ལགས། ད་རིས་ཨ་ནི་མཎྜལ་གྱི་ཁ་གི་གློག་བརྙན་ནང་ལུ་ལགས། ནཱ་གིས་ཧེ་མ་སྟོན་ར་མ་ནུས་མི་གི་རྣམ་འགྱུར་མ་འདྲཝ་ཅིག་སྟོན་ཏེ་ཡོད་ག་ལགས། ཡང་སྔོན་མ་གི་རྣམ་འགྱུར་དང་གཅིག་ཁར་ཆ་འདྲ་སུ་ཅིག་ཨིན་ན་ལགས། ད་ཨ་ནི་ཅིག་གསུང་གནང་ཤིག་ལགས། ད་ཕྲང་སྟེ་ར་ཞུ་བ་ཅིན་ད་རོལ་ལས་ཧེ་མ་དང་གཅིག་ཁར་ཕྱདཔ་ད་ཨ་ཙི་མི་འདྲ་སྨོ་ལགས་འདི། ཏེ་ཨེཀ་ཊིང་ཡང་ཨེཀ་ཊིང་རྣམ་འགྱུར་འབད་རུང་ར་ང་གིས་འབད་བ་ཅིན་འདི་ཨ་ཙི་མ་པ་ལས་མི་འདྲ་ཟེར། མོ་གི་རྣམ་འགྱུར་ཅིག་འདི་ང་བཅས་ཨོར་ཌི་ནེ་རི་སྨོ་ལགས། ག་དེ་སྦེ་ད་ཨ་ནི་ནོར་མཱལ་མི་བཟུམ་ཅིག་གི་ཨེཀ་ཊིང་ཅིག་འདུག་པ་ལགས། ད་ཨ་ནི་ཅིག་དང་ཏེ་ང་གིས་མ་འདྲཝ་ཅིག་འབད་མི་འདི་མོ་ར་ཨ་ནི་རང་དབང་མེད་པར་དབང་ཚད་མེད་པར་ཁྲིད་དེ་མོ་ར་གི་ཨ་ནི་འབད་བཞག་འདི་ཚུ་འགྱོ་ནི་འདུག་པ་ལགས། ད་ཨ་ནི་ཁར་མོ་གི་རྣམ་འགྱུར་སོ་སོ་ཅིག་འགྱོ་ནི་སྟོན་ནི་འདུག་ལགས། ད་ཨ་ནི་ཡང་ད་ང་ག་ར་ནཱ་ལུ་ད་ལྟོ་ཞུ་བ་ཅིན་འདི་ནང་ས་སྤྲོ་བ་ཆེ་ཏོག་ཏོ་ཅིག་མི་འོང་ནི་མས། འདི་ཟེར་ནི་གི་དོན་ལས་མར་གློག་བརྙན་ཁང་ནང་བྱོན་གནང་ཟེར་ཞུ་ནི་ཨིན་ལགས། ད་རྣམ་འགྱུར་མ་འདྲཝ་ལེ་ཤ་སྟོན་ཏེ་སྦེ་གི་ལོ་རྒྱུས་ལེ་ཤ་འདུག་ལགས། དེ་འབད་བ་ཅིན་མི་འདི་ཚུ་ག་ར་ས་ལང་སྟེ་འདུག་ལགས། ཨ་ནི་ཚུ་ཧེང་སྐལ་ས་ལང་བཅུག་ནི་ཅིག་དོན་ལུ་ནཱ་གིས་རྣམ་འགྱུར་ཆུང་ཀུ་ཅིག་ཕུལ་གནང་ཤིག་ལགས། ཁྱེད་མི་འདི་ཚུ་གིས་ང་ལུ་དེ་སྦེ་ཁ་བཏང་སྟེ་གིས་ཁྱེད་ཀྱིས་མཐོང་ཡི་བ་ང་གིས་མི་ཤ་ཟ་ས། མཐོང་ཡི་སྨོ་ཁྱེད་ཀྱིས། ལགས་སོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ཁྱོད་ལུ་མིང་ཅིག་དེ་འོང་ས། མཎྜལ་གྱི་ཁ། ད་མཇུག་ར་ང་བཅས་ཀྱི་གློག་བརྙན་མཎྜལ་གྱི་ཁ་འདི་འབད་བ་ཅིན་28ཨོག་ཊོ་བར་ནང་གླུ་གར་ཐེ་ཊར་ནང་སྟོན་ནི་ཨིན་ལགས། ཏེ་ནཱ་བུ་ག་ར་གིས་གཟིགས་པར་བྱོན་གནང་ཟེར་ཞུ་ནི་ཨིན་ལགས། གཡང་མཚོ་པྲོ་ཌག་ཤཱན་གྱི་རྒྱབ་སྐྱོར་གྱི་ཐོག་ལས་ང་བཅས་ཀྱི་ལས་རིམ་འདི་སྤྲོ་བ་ཆེ་ཏོག་ཏོ་སྦེ་ནཱ་བུ་ཆ་ཁྱབ་ཀྱིས་ང་བཅས་ལུ་རྒྱབ་སྐྱོར་གནང་། ལའིཀ་ཤེར་སབ་སི་ཀརའིབ་ཕོ་ལོ་ཝིང་འབདཝ་འབད་ས་ར་ཨིན་ཟེར་ང་ར་གིས་ཤེས་ལགས། ང་བཅས་ཀྱི་དྲི་བ་གསུམ་གྱི་ལས་རིམ་སྤྲོ་བ་ཆེ་ཏོག་ཏོ་སྦེ་ནངས་པ་ལོག་ཕུལཝ་ད་གཅིག་ཁར་ལོག་མཇལ་འོང་ལགས། བཀའ་དྲིན་ཆེ།